ཨ་ནི་གི་ཚིག་འདི་མངོན་ཤེས་གཙང་པ་རྒྱ་རས་ཡར་ནངས་པ་བྱོན་ནི་ཟེར་ཟེར་ཏེ་ད་སྐྱོབ་པ་འཇིག་རྟེན་མགོན་པོ་གིས་ཏེ་མངོན་ཤེས་ཀྱིས་གཟིགས་སྦེ་སྦེ་དེ་ལས་ཏེ་ཉེ་གནས་ཅིག་ལུ་བཀའ་གནང་གནངམ་འོང་ནི་མས། ཝའི་ད་རིས་ཏེ་ད་དྲོ་པ་ཏེ་ད་ང་དང་ཕྱད་མི་གི་མི་ཅིག་ཏེ་འོང་ནི་ཡོད། ད་ཨ་ནི་ག་དེམ་ཅིག་སྦེ་ང་དང་ཕྱད་མི་མི་ཅིག་འོང་པ་ཅིན་ཁྱེད་ཀྱིས་ལམ་ཁར་མ་བཅར་བར་ད་ང་འབད་སར་བཏང་སྨ་རེ་ཟེར་ཏེ་བཀའ་གནང་བཞག་ནུག་པ། ཏེ་བཀའ་གནང་བཞགཔ་ད་ལུ་ཏེ་ཉེ་གནས་ལེ་ཤ་ཡོདཔ་འོང་མས་ཏེ་སྨོ། བཀའ་གནང་ས་གི་ཉེ་གནས་འདི་གཅིག་ལུ་སྦེ། དེ་ལས་ལོག་ཤུལ་ཤུལ་ཏེ་ཆོས་རྗེ་གཙང་པ་རྒྱ་རས་ཕྱག་ཞུ་མི་དཔོན་གཡོག་གཉིས་དང་བཅས་པ་སྦེ་དེ་ལས་ཡར་སྐྱོབ་པ་རིན་པོ་ཆེ་གི་དེ་ལས་ཞལ་མཇལ་ནི་སྦེ་ཏེ་ད་ཉེ་གནས་གཞན་ཅིག་དང་ཕྱད་ཕྱདཔ་འོང་ནི་མས། ཏེ་ཉེ་གནས་གཞན་ཅིག་དང་ཕྱད་དེ་གིས་སྦེ་ཏེ་ད་ང་བཅས་ཆ་ཁྱབ་ནཱ་སྐྱོབ་པ་འཇིག་རྟེན་མགོན་པོ་གི་ཞལ་མཇལ་ཏེ་གསུང་ཆོས་ཅིག་ཞུ་བར་འོང་མི་ཨིན་ཟེར། ཁྱོད་ཀྱིས་ཡར་ད་ཨ་ནེམ་ཅིག་སྙན་སེང་ཕབ་གནང་ཟེར་ཏེ་ཉེ་གནས་གཅིག་ལུ་ད་ཨ་ནི་སྦེ་སླབ་ད་ཏེ་དེ་སྐྱོབ་པ་གིས་བཀའ་གནང་མི་ཉེ་གནས་འདི་མེན་དོ་མས་པ། ཏེ་ཨ་ནི་སོ་སོ་ཅིག་ཨིན་དོ། ཏེ་དེ་གིས་སླབ་ཅི་ཟེར་མས། ཨ་མེན་མེན། བླ་མ་རིན་པོ་ཆེ་ད་ལྟོ་སྐུ་མཚམས་ལུ་བཞུགས། སྐུ་མཚམས་དམ་དམ་ཨིན། མཇལ་ཁ་མེད་ཟེར། དེ་ལས་ཨ་ཨིན་ན་ཏེ་འབད་བ་ཅིན་ཏེ་མཇལ་ཁ་མེད་པ་ཅིན་ཏེ་ཞུ་ནི་མིན་ནུག་ཟེར་སླབ་སྦེ་དེ་ལས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དེ་ལས་ཁོ་རའི་གི་ཏེ་ཕྱག་ཞུ་མི་ཚུ་དང་བཅས་པ་སྦེ་ཏེ་ལོག་མར་གུང་ཐང་གི་ཕྱོགས་སུ་བྱོན་བྱོནམ་ཨིན་ཟེར་མས། ཚལ་གུང་ཐང་བླ་མ་ཞང་གི་གདན་ས། ཏེ་གུང་ཐང་གི་ཕྱོགས་སུ་བྱོནམ་ད་ལུ་ད་ཨ་ནི་གི་ཚེ་ན་ལུ་ཏེ་སྐྱོབ་པ་འཇིག་རྟེན་མགོན་པོ་གིས་ཝའི་ད་རིས་མགྱོནམ་ག་ཡང་མ་འོངམ་སྨོ་ཁོ་རེ་ཟེརཝ་ད་ལུ་ཏེ་བྱ་བྲལ་བ་གཉིས་གསུམ་ཅིག་འོང་ཡི། ཏེ་དེ་ང་གིས་ནཱ་བླམ་སྐུ་མཚམས་བཞུགས་པས་ཟེར་སླབ་བློ་བཏང་ད་ཡི་ཟེརཝ་ད་ཏེ་བླམ་དགོངསམ་ཁྲེལ། ཨ་ཁྱོད་ཀྱིས་ཟེར་ག་ཅི་སྦེ་བློ་བཏང་དགོཔ་སྨོ་ཟེར། ད་ད་རིས་ཁྱོད་ཀྱིས་གོ་མ་ཆོད་པའི་གི་ལཱ་ཅིག་འབད་ནུག་ཟེར། དེ་ཚུ་ཏེ་བྱ་བྲལ་བ་ཕལ་པ་མེན་ཟེར་ཨིན་མས། ག་ཅི་ལས་བརྟེན་ཏེ་བློ་བཀོཝ་སྨོ། ཏེ་ནཱ་ང་འབད་སར་བཏང་ཟེར་སླབ་ཅི་མེན་ན་ཟེར། ཏེ་ད་དེ་བཀའ་འདི་གཞན་ཅིག་ལུ་གནང་གནངམ་འོང་མས་པ། ཏེ་དེ་དང་ཕྱད་མ་ཚུགས་པས་སྦེ། དེ་ལས་ཨ་ནི་གི་སྐབས་དེ་ལུ་དེ་ལས་ཨ་ནི་ད་རེས་ང་བཅས་ཀྱི་རྟེན་འབྲེལ་གྱི་ཞྭམོ་ཟེར་མི་འདི་ཨིན་མས། ཏེ་ད་ཨ་ནི་རྟེན་འབྲེལ་ཞྭ་མོ་གི་དབུ་ཞྭ་གི་ཁུངས་འདི་ཏེ་སོ་སོ་སྦེ་བཀལ་མི་ཅིག་ཐོན་ནི་འདུག་ལགས། ཏེ་ཀུན་མཁྱེན་རིན་པོ་ཆེ་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་ཡང་མིན་འདུག། རྟེན་འབྲེལ་གྱི་ཞྭམོ་འདི་མཁའ་འགྲོ་མ་འདི་ཚུ་གིས་ཏེ་ད་ལྟོ་ཡང་ཙ་རི་ལུ་ང་བཅས་ར་ཏེ་ད་ཆུ་ལྷ་དང་ཆུ་ཞྭམོ་ཕུལ་ཟེར་མི་ཅིག་རྣམ་ཐར་གཞན་ཁར་ཐོན་ནི་འདུག་པ་ལགས། ད་ཨ་ནི་ལས་ཚུར་གཞི་དྲངས་ཏེ་གིས་སྦེ་རྟེན་འབྲེལ་གྱི་ཞྭམོ་འདི་ཨ་ནི་གུ་གཞི་བཞག་སོང་ནུག་པ། དེ་མེན་མས་པ་ཏེ། ད་རེས་ང་བཅས་ཀྱིས་ད་ད་རེས་ནཱ་རྟེན་འབྲེལ་རྩིས་ཀྱི་སྐབས་སུ་བཞེས་མི་ཨ་ནི་རྟེན་འབྲེལ་གྱི་དབུ་ཞྭ་འདི་དེ་ལས་ད་ཨ་ནི་གི་སྐབས་དེ་ལུ་མ་པ་བདེ་གཤེགས་ཕག་མོ་གྲུ་པ་གི་དབུ་ཞྭ་ཨིན་ཟེར་མས་པ། ཏེ་བདེ་གཤེགས་ཕག་མོ་གྲུ་པ་གིས་སྐྱོབ་པ་འཇིག་རྟེན་མགོན་པོ་ལུ་གནང་། སྐྱོབ་པ་འཇིག་རྟེན་མགོན་པོ་གིས་སྦེ་ཏེ་གཙང་པ་རྒྱ་རས་ལུ་ཏེ་དངོས་སུ་སྦེ་གནང་གནངམ་མེན་མས། ད་ཨ་ནི་ཁོང་ལོག་བཏང་ད་ཞིནམ་ལས་ཨ་ད་ཁྱེད་ཀྱིས་ད་རིས་གོ་མ་ཆོད་པའི་གི་ལཱ་ཅིག་འབད་ནུག་སྨ་རེ་ཟེར་ཨིན་མས། དེ་ལས་ཏེ་ད་དེ་སྦེ་ཕྱི་ང་གིས་ནཱ་བཙུགས་ཟེར་སླབ་ཅི། ག་ཅི་སྦེ་བློ་བཏང་དགོཔ་སྨོ། ད་ཨ་ནི་ཞྭམོ་འདི་མར་བཀལ་སོང་ཤིག། དེ་རྗེ་ཕག་མོ་གྲུ་པའི་གི་དབུ་ཞྭ་ཨིན་ཟེར། གནམ་མེད་ས་མེད་ཀྱི་ད་གནད་ཁག་ཡོད་ཟེར། དེ་ལས་ཨ་ནི་ཤུལ་ཤུལ་ད་དེ་ཏེ་གྲྭ་པ་ཏེ་ཉེ་གནས་འདི་ལུ་ཏེ་ད་ཨ་ནི་བྱ་བྲལ་བ་ཟེར་རུང་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དཔོན་སློབ་འདི་ཚུ་མས། ད་ཨ་ནི་གི་ཤུལ་ཤུལ་ད་དེ་ཏེ་རྗེ་ཕག་མོ་གྲུ་པའི་དབུ་ཞྭ་འདི་བཀལ་བཏང་བཏངམ་ཨིན་ཟེར་མས་པ། ད་ཨ་ནི་ལས་ཏེ་ཁོང་གིས་ཤུལ་ཤུལ་ད་བཅུག་སྟེ་དེ་ལས་འབདཝ་ད་ལུ་མར་ཏེ་ད་སྦྲང་ཟེར་མི་གི་གཡུ་འབྲུག་ཅིག་གི་རྩ་བ་ལུ་ད་ཨ་ནཱ་ལྷོདཔ་ད་ལུ་ཏེ་ད་གསུངམ་མས་གསུངམ་མས། ད་ཨ་ནཱ་ལས་ཏེ་ད་ཏེ་ཞལ་མཇལ་ནི་གི་ད་ཡང་ཁོང་གིས་ལོག་སྟེ་ཞལ་མཇལ་བར་མ་གསུངས་མས། ཏེ་མ་པ་གཞན་ལོག་སྟེ་འགྱོ་རུང་བཏུབ་པས། ཏེ་ཨིན་མས། ད་དེ་གི་གནད་ཁག་སོ་སོ་ཡོད་འོང་། ད་ཨ་ནཱ་ལས་ཏེ་ཡར་ལས་མར་ཏེ་བླ་མ་གིས་ཨ་ནི་དབུ་ཞྭ་འདི་ཏེ་སྐྱོབ་པ་རིན་པོ་ཆེ་གིས་གནང་བཏང་སྟེ་ཟེར་ཨ་ནི་ད་རེས་ནངས་པ་རྟེན་འབྲེལ་གྱི་དབུ་ཞྭ་འདི་ད་ཨ་ནི་ཕུལ་ཕུལཝ་ཨིན་ཟེར། དེ་ལས་ཨ་ནི་སྦེ་འབད་ཞིནམ་ལས་ཏེ་ཆོས་རྗེ་དཔོན་སློབ་མར་ཏེ་ཚལ་གུང་ཐང་གི་ཁ་ཐུག་ལུ་ཏེ་བླ་མ་ཞང་གི་གདན་ས་ད་ཨ་ནཱ་ལུ་ཏེ་བྱོན་ལྷོད་ནི་འབདཝ་ད་ལུ་ཏེ་ད་འགྲོ་མགོན་ཞང་ཡང་གནམ་མེད་ས་མེད་བླ་མ་གྲུབ་ཐོབ་བསམ་གྱིས་མི་ཁྱབ་པ་མངོན་ཤེས་ཀྱི་བདག་པོ་ཨིན་མས། ད་ཨ་ནི་ཞང་འགྲོ་བའི་མགོན་པོ་གིས་མངོན་ཤེས་མཁྱེན་ཏེ་གིས་སྦེ་ད་ཨ་ནཱ་ལས་ཏེ་ད་ཅི་འདི་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་འདི་ཏེ་ད་པཎ་ཆེན་ནཱ་རོ་ཏ་པ་གི་ཡང་སྲིད་ཨིན་ཟེར་ཡོངས་གྲགས་འགྱོ་མི་འདི་ཏེ་ད་ཁྱབ་བསྒྲགས་བཏང་མི་གཙོ་བོ་འདི་བླ་མ་ཞང་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ད་རེས་ཏེ་ད་གཙང་པ་རྒྱ་རས་གུ་མར་ཏེ་ད་ཞང་གི་གདན་ས་ལུ་ཚལ་གུང་ཐང་ལུ་མ་ལྷོདཔ་ཅིག་གི་བར་ན་ལུ་ད་ཨ་ནཱ་ལུ་ཏེ་ཆོས་བླ་མ་ཞང་གིས་མངོན་ཤེས་མཁྱེན་ཏེ་གིས་སྦེ་ཡ་ད་རེས་འབདན་རྒྱ་གར་གྱི་པཎ་ཆེན་ནཱ་རོ་ཏ་པ་ང་བཅས་ཀྱི་ནང་ལུ་བྱོན་དོ་སྨ་རེ་ཟེར། ད་ང་བཅས་དཔོན་སློབ་འདི་ཚུ་མར་ལམ་ཁ་ལུ་ཏེ་བསུ་བ་ལུ་འགྱོ་གེ་ཟེར་གསུངས་ཏེ་གིས་སྦེ་ཏེ་བླ་མ་བསུ་བ་སེར་སྦྲེང་འབད་ནི་སྦེ་ཏེ་མཆོད་རྫས་ཀྱི་བྱེ་བྲག་བསམ་གྱིས་མི་ཁྱབ་པ་ཐོགས་ཏེ་གིས་སྦེ་ཏེ་ཁོ་རའི་གི་ཕྱག་ཞུ་མི་འཁོར་བརྒྱ་ཕྲག་དུ་མ་གིས་བསྐོར་ཏེ་གིས་སྦེ་ད་ཨ་ནི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཨ་ནཱ་ལས་བསུ་བ་མཛད་མཛདཔ་ཨིན་ཟེར་མས། ཨ་ནི་ཚུན་ཚོད་བྱ་བྲལ་བ་སྦེ་མ་གཏོགས་ཅིག་པོ་གཙང་པ་རྒྱ་རས་ཀྱིས་ད་ག་ཅི་ལོ་ནཱ་རོ་པཎ་ཆེན་གྱི་སྤྲུལ་པ་ཨིན་ཟེར་སླབ་སྨོ་ཡོངས་གྲགས། ཏེ་ཁོ་ནཱ་རོ་པཎ་ཆེན་གྱི་སྤྲུལ་པ་ཨིན་མས་ཟེར་བསུ་བ་འབད་མི་ག་ཡང་མ་ཐོན་མས་པ། ད་ཨ་ནི་ཚུན་ཚོད་ཨིན་མས། ད་ཨ་ནི་གི་ཚེ་ན་ལས་ད་རྟེན་འབྲེལ་ཅིག་གིས་འོང་མས། ད་རུང་དུས་ལ་བབ་སྟེ་གིས་སྦེ་ཏེ་བླ་མ་ཞང་གིས་ད་ཨ་ནཱ་ལས་ཏེ་ཁོ་རའི་གི་ཡན་ལག་དགེ་འདུན་པ་འདི་ཚུ་ག་ཡང་མར་འཁྱིད་དེ་ཚལ་གུང་ཐང་གི་གདན་ས་ལུ་བྱོན་ད་ལུ་དེ་ལས་ཨ་ནཱ་ལས་ཏེ་ཡར་བསུ་བ་སེར་སྦྲེང་གི་ཐོག་ལས་སྦེ་ཏེ་གདན་འདྲེན་ཞུ་སྟེ་ཨ་ནི་སྦེ་འབདཝ་ཨིན་ཟེར་མས་པ། ད་ཨ་ནི་སྦེ་འབད་འབད་སྦེ་ཏེ་ཞང་རིན་པོ་ཆེ་གིས་ད་ཨ་ནཱ་ལུ་ ཏེ་རབ་བྱུང་གི་བསྐུལ་མ་འདི་བསྙེན་རྫོགས་ཀྱི་སྡོམ་པ་བཞེས་དགོ་མི་ཁར་ལུ་ཐུགས་བཞེད་ཧེ་མ་ལས་ཡོད་པའི་གི་ཁར་ལུ་དེ་ལས་བླ་མ་ཞང་གིས་བསྐུལ་མ་གནང་གནངམ་ཨིན་ཟེར་མས་པ། ད་ཁྱོད་བཟུམ་མའི་གི་ཏེ་སྐྱེས་བུ་དམ་པ་ཏེ་བསྟན་པ་ལུ་རབ་ཏུ་བྱུང་པ་ཅིན་ཏེ་ད་བསྟན་པ་དང་སེམས་ཅན་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འབྱུང་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་དེ་ལས་ཏེ་ཨ་ནི་སྦེ་ཞུཝ་ད་ལུ་ད་ལས་ཨ་ནི་གི་སྐབས་དེ་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་བླ་མ་ཞང་གིས་ད་ནཱ་ཁྱོད་ར་བསྟན་པ་ལུ་རབ་ཏུ་བྱུང་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་འགྲོ་དོན་དཔག་ཏུ་མེད་པ་བསྟན་པ་དང་སེམས་ཅན་ལུ་གནམ་མེད་ས་མེད་ཕན་ཐོགས་སྦོམ་འོང་ནི་མས་ཟེརཝ་ད་ལུ་དེ་ལས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཝའི་ཏེ་ང་ལུ་ཏེ་བླ་མའི་གི་བཀའ་མེད་ཟེར་ཨིན་མས། ད་བླ་མ་ཟེར་བ་ཅིན་གླིང་ཆེན་རས་པ་རྩ་བའི་བླ་མ་ཁོང་དགོངས་པ་རྫོགས་སོང་ནུག། ཏེ་བླ་མའི་བཀའ་མིན་ནུག། བཀའ་མེད། ཏེ་ག་དེ་སྦེ་བཏུབ་ག་སྨོ་ཟེརཝ་ད་ལུ་ཏེ་བླ་མ་ཞང་གིས་ཁྱད་མེད། བཀའ་ང་གནང་ད་པ་ཏེ་ང་ཡང་ཁྱོད་ཀྱི་བླམ་མས་ཟེར་ཏེ་ཨ་ནི་སྦེ་དེ་ལས་ཨ་ནི་སྦེ་འབད་དེ་སྦེ་དེ་ལས་དེ་འབད་བ་ཅིན་འདི་བཏུབ་པས་ལགས་ཟེར་སླབ་སྦེ་སྦེ་ད་ཨ་ནི་ལས་ཏེ་ད་སྡོམ་པ་ཞུ་ནི་སྦེ་ཏེ་ད་སྡོམ་པ་མ་ཞུ་ཧེ་མ་ཁོ་ཧེ་མ་ཏེ་རས་པ་སྦེ་བཞུགས་བཞུགསཔ་འབད་ནི་གི་དབུ་སྐྲ་རིངམོ་སྦེ་འོངམ་ཏེ་དབུ་སྐྲ་བཞུ་དགོ་པ་ཏེ་ཨིན་མས། དེ་ལས་བླ་མ་ཞང་གིས་ཏེ་དབུ་སྐྲ་ཡང་ཁོ་ར་གིས་བཞུ། ཏེ་གཞན་ལུ་བཞུ་མ་བཅུག་པར་ཏེ་གཞན་ཏེ་ང་བཅས་ར་ཏེ་དགེ་སློང་དང་དགེ་ཚུལ་གྱི་སྡོམ་པ་ཞུཝ་ད་དབུ་སྐྲ་ཡང་མཁན་པོ་འདི་གིས་མི་བཞུ་བར་ཏེ་སྐྲ་ཕུད་ཅིག་བཞག་ནི་མ་གཏོགས་ཅིག་པོ་སྨོ། གཞན་ཅིག་གིས་བཞུ། ད་ཨ་ནི་ཚེ་བླ་མ་ཞང་གནམ་མེད་ས་མེད་སྤྲོ་བ་སྐྱེས། ཏེ་གཙང་པ་རྒྱ་རས་ཀྱི་དབུ་སྐྲ་འདི་ཚུ་ཡང་དེ་ལས་ཁོ་ར་གིས་བསིལ་སྦེ་སྦེ་དེ་ལས་བླ་མ་ཞང་དགའ་ར་འདི་ཏེ་དེ་ལས་ཏེ་གངས་ཅན་གྱི་ལྗོངས་འདི་ནང་ལུ་ད་མི་ང་ལས་ལྷགཔ་ག་ཡང་མེད་ཟེར། རྒྱ་གར་གྱི་དཔལ་ནཱ་རོ་ལྟ་བུའི་གི་དབུ་སྐྲ་ཅན་མི་འདི་ང་མེན་པར་ག་ཨིན་སྨོ་ཟེར། དེ་ལས་ཏེ་ཁོ་རའི་གི་ཆིབས་རྟ་རྒོདམ་དཀརམོ་ཅིག་ཡོད་པས་ཟེར་མས། ཨ་ནི་གུ་ཞོན་ཏེ་རྟ་རྒྱུག་རྐྱབ་བྱོན་སོང་མས་ཟེར་མས་པ་ཏེ། ཏེ་རྟ་རྒྱུག་རྐྱབ་བྱོན་སོང་སྦེ་སྦེ། དེ་ལས་ཏེ་ཁོ་ར་བླ་མ་ཨ་ནི་སྦེ་བྱོན་སོང་། ཏེ་ཁོ་དབུ་སྐྲ་ཨ་ནི་སྦེ་རིངམོ་སྦེ་བཞག་བཞགཔ་ཏེ་ང་བཅས་ར་སྐྱ་འདི་བཞུ་ད་ཚར་གཅིག་མགུ་ཏོ་གྱངམ་སྦེ་འདུག་པ་ཏེ་ཨིན་མས། ད་ཨ་ནི་སྦེ་ཏེ་ཆོས་རྗེ་ག་ཅི་ལོ་གཙང་པ་རྒྱ་རས་ཨ་ནི་དབུ་སྐྲ་བཞུ་སྦེ་སྦེ་ཏེ་སྐུ་དབུ་བསིལ་སྦེ་མ་ཚུགས་པར་ཏེ་གཞན་ག་ནི་མིན་ནུག། ད་ཨ་ནི་སྐྱོབ་པ་འཇིག་རྟེན་མགོན་པོ་གིས་གནང་བཏང་ད་མི་ད་རེས་ཨ་ནི་རྟེན་འབྲེལ་གྱི་དབུ་ཞྭ་རྟ་ཡི་རྨིགཔ་བཟུམ་འདི་ད་ཨ་ནི་དབུ་ཞྭ་འདི་བཞེས་སྦེ་སྦེ་ཏེ་བཞུགས་བཞུགསཔ་མས། ཅང་ཏེ་མར་ལས་ཡར་ལོག་བླ་མ་ཞང་མར་ལས་ཡར་ལོག་བྱོན་མི་གུ་ལས་ཏེ་ཞང་རིན་པོ་ཆེ་གིས་ཟེར་ད་ཝའི་ང་ད་ངེ་གི་ཞྭམོ་བྱ་རྒོདཔ་གནམ་འཕང་གཅོད་པ་འདྲ་བ་ཅིག་ཡོད། ཨ་ནི་གིས་རྒྱལ་ཁམས་བཀང་དགོ་མནོ་བསམ་བཏང་བ་གིས་མིན་ནུག། ད་ང་མི་རྒན་གྱིས་འདི་ཏེ་ཨེ་ཆུང་ཆེ་འདི་ང་བཅས་འབད་བ་ཅིན་ཏེ་ཕར་ཚུར་ཨ་ནི་སྦེ་ཨ་རུ་རུ་སྦེ་སྡོད་པའི་བར་ན་གུ་ལུ་ད་ཞྭམོ་རྟ་ཡི་རྨིགཔ་འདྲཝ་ཅིག་ད་བཞེས་ད་ནུག་ཟེར་ཆོས་རྗེ་གིས། ཨིན་རུང་ཁྱད་མིན་ནུག། ད་ཨ་ནི་གིས་ད་མ་འོངས་པ་ནང་ལུ་རྒྱལ་ཁམས་དེ་གིས་གང་ནི་ཨིན་མས་ཟེར་ཨིན་མས། ད་ཨ་ནི་འབདཝ་ད་ལུ་ད་ང་བཅས་ར་ལོག་ཤུལ་ཤུལ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་སློབ་མ་གནམ་མེད་ས་མེད་དར་བའི་སྒང་ལས་དེ་ལས་ཏེ་ང་བཅས་ར་མི་ཕྱེད་འབྲུག་པ་འབྲུག་ཕྱེད་སྤྲང་པོ་སྤྲང་ཕྱེད་གྲུབ་ཐོབ་ཟེར་འོང་མི་སྒང་ལས་ཏེ་ཡུདཔ་ཅིག་བོད་ལུ་ཧ་ལམ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་བཞུགས་པའི་སྐབས་ལུ་ཏེ་ཕལ་ཆེར་ཏེ་ད་མང་ཆེ་བ་ཅིག་འབྲུག་པ་བཀའ་བརྒྱུད་ཨིནམ་ལྟ་བུ་ཅིག་འགྱོ་ནུག་པ། ཏེ་ང་བཅས་ར་བླ་མ་རེ་རེ་གི་སྐབས་དེ་ལུ་རང་རང་སོ་སོ་གི་གདུལ་བྱ་དེ་རྒྱས་པའི་སྐབས་ལུ་ཨ་ནི་འོང་མས་པ། ཧེ་མ་ཏེ་ཆོས་རྗེ་དྭགས་པོ་ལྷ་རྗེ་དེ་ལས་ཏེ་ཡར་ཤར་དྭགས་ལྷ་སྒམ་པོ་ལུ་འགྲོ་དོན་རྒྱས་པའི་སྐབས་ལུ་ཏེ་མང་ཆེ་བ་ཅིག་དྭགས་པོ་བཀའ་བརྒྱུད་ཟེར་ཨིན་མས། ཏེ་བཀའ་ཕྱག་ཆུ་བོ་གཉིས་འདུས་ཀྱི་བསྟན་པ་དེ་ཨ་ནི་སྦེ་རྒྱས། དེ་ལས་ཁོ་གི་སློབ་མ་དེ་ཚུ་གི་སྐབས་ལུ་རྗེ་ཕག་མོ་གྲུ་པ་དཔལ་ཕག་མོ་གྲུ་ཡི་ནགས་ཚལ་ནང་བཞུགས་པའི་སྐབས་ལུ་ཨ་ནེམ་ཅིག་བསྟན་པ་དར། དེ་ལས་འབྲི་གུང་སྐྱོབ་པ་འཇིག་རྟེན་མགོན་པོ་གིས་བྱང་འབྲི་གུང་ལུ་གདན་ས་ཨ་ནི་སྦེ་དར་ཞིང་རྒྱས་པའི་སྐབས་ལུ་ད་རུང་གནམ་མེད་ས་མེད་གྲྭ་པ་ཏེ་སྟོང་ཕྲག་80་90་འོང་མི་ལོ་རྒྱུས་མས་སྨོ། ད་ཨ་ནི་བཟུམ་སྦེ་ང་བཅས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལོག་ཤུལ་ཤུལ་གནམ་མེད་ས་མེད་འགྲོ་དོན་འཕྲིན་ལས་རྒྱས། ཏེ་གྲྭ་པ་ཁྲི་ཚོ་ལྔ་ཚོགས་པའི་ལོ་ཁྲི་ཚོ་བརྒྱད་ཚོགས་པའི་ལོ་ཟེར་ཨ་ནི་སྦེ་འབད། ད་ཨ་ནི་སླབ་ཨིན་མས། ཏེ་ད་ང་བཅས་ར་ཞྭམོ་རྟ་ཡི་རྨིགཔ་འདྲ་མི་འདི་བཞེས་མི་འདི་ད་རྟ་ཡི་རྨིགཔ་ཅོག་ར་འཐདཔ་འདི་བཞེས་ད་ནུག། ད་དེ་གིས་རྒྱལ་ཁམས་གང་ནི་ཨིན་མས་ཟེར་གསུངས་ཏེ་གི་སྦེ་ཏེ་ཨིན་རུང་ཁྱད་མིན་ནུག། ཏེ་རྟེན་འབྲེལ་ཨིན་མས་ཟེར། རྟེན་འབྲེལ་ཞྭམོ་ཟེར་སླབ་དགོ་མི་འདི་ཨ་ནི་ཨིན་ཟེར་མས་པ་ཏེ། ཏེ་ད་ངེ་གི་ཞྭམོ་ཏེ་བྱ་རྒོད་ནམ་མཁའ་ལས་ཕར་འཕུར་དོ་བཟུམ་ཅིག་ཡོད་པས་ཟེར། ཨ་ནི་ཕུལ་ནི་ཟེར་ད་ང་ཏེ་ཨ་ནི་སྦེ་སྡོད་པའི་གི་བར་ན་ཁོ་ལུ་ད་ཆོས་རྗེ་གིས་ཏེ་ཞྭམོ་རྟ་ཡི་རྨིགཔ་བཟུམ་ཅིག་བཞེས་ད་ནུག་ཟེར། ད་མ་འོངས་པ་ནང་ལུ་ཨ་ནི་ཞྭམོ་རྟ་ཡི་རྨིགཔ་བཟུམ་གང་བཙུགས་མི་འདི་གིས་ད་རྒྱལ་ཁབ་གང་ནི་འོང་མས་ཟེར། ཨིན་མས། ཨིན་རུང་ཁྱད་མིན་ནུག། རྟེན་འབྲེལ་ཨིན་མས་ཟེར་ཨ་ནི་གིས་གསུངས་གསུངསམ་ཨིན་ཟེར། ད་ཨ་ནི་ལས་བརྟེན་ཏེ་ཞྭམོ་འདི་གི་མིང་ལུ་རྟེན་འབྲེལ་དབུ་ཞྭ་ཟེར། ཏེ་ད་གོ་མི་འབྱུང་ཁུངས་འདི་ཨ་ནེམ་ཅིག་ཨིན་མས། ང་ལྟ་བ་ཅིན་ཁུངས་ངོ་མ་འདི་ལགས། ཏེ་དེ་ནང་ལུ་འདྲཝ་མ་འདྲཝ་ད་བཤད་པ་ཏེ་མཁས་པས་བཤད་ན་ཅི་ཡང་བདེན་ཟེར། ཏེ་བཤད་པ་འདི་མ་འདྲཝ་ལེ་ཤ་ཐོན་ནི་འདུག་པ། ཏེ་མ་པ་དོན་དག་མདོར་བསྡུ་བ་ཅིན་ཨ་ནཱ་ད་ནཱ།